རང་བཞིན་གྲུབ་མཐའ་རྒྱ་མཚོའི་ཕ་རོལ་ཕྱིན། ལེགས་སྦྱར་བརྡ་སྤྲོད་གཞུང་ལུགས་རྒྱ་མཚོ་སོགས། སྙན་ངག་རིག་པ་མཚུངས་མེད་ཆོས་ཀྱི་རྗེ། ནོར་བུ་ལོ་ཙཱའི་ཞབས་ལ་ཕྱག་འཚལ་ལོ། ད་ཁ་ཙ་ཁ་ཉིནམ་གི་ནང་ལུ་སྒྲ་སྒྱུར་གྱི་རྒྱལ་པོ་མར་པ་ལོ་ཙཱ་ཏེ་ད་བོད་ལས་རྒྱ་གར་ནང་ལུ་ལན་འདི་གསུམ་པ་འདི་བྱོན། དེ་ལས་ཏེ་ད་ནཱ་རོཔ་དང་མཇལ་ཏེ་སྦེ་ནཱ་རོཔ་ལས་ད་དབང་བཀའ་ཆོས་ཏེ་གནམ་མེད་ས་མེད་ཟབ་དྲགས་འདི་ཚུ་ག་ར་གསན། དེ་ལས་སྦེ་ལོག་སྟེ་ཡར་བོད་ལུ་བྱོན་ནི་གི་དོན་དག་ལུ་ཏེ་ཕྱག་དབང་ཞུ་སྟེ་སྦེ་འབདཝ་ད་ཏེ་ནཱ་རོཔ་གིས་རྒྱ་གར་གྱི་གྲུབ་ཆེན་མཻ་ཏྲི་པ་འབད་སར་ཏེ་སོང་ཟེར་བཀའ་གནང་སྟེ་སྦེ་བླམ་ཕ་མ་མཻ་ཏྲི་པའི་གི་སྐུ་མདུན་ལུ་བྱོན། དེ་ལས་མཻ་ཏྲི་པའི་གི་སྐུ་མདུན་ལས་ད་དགྱེས་པ་རྡོ་རྗེ་ལོ་བདེ་མཆོག་ལོ་ཟེར་མི་འདི་ཚུ་གི་དབང་ཏེ་འདི་ཚུ་ཞུ་བའི་སྐབས་ལུ་ད་རྟགས་དང་མཚན་མ་ཧ་ལས་ཏོག་ཏོ་རྫུ་འཕྲུལ་ཧ་ལས་ཏོག་ཏོ་ཏེ་ལེ་ཤ་བྱུང་བའི་གི་ལོ་རྒྱུས། དེ་འབདཝ་ལས་བརྟེན་ཏེ་བླམ་ཕ་མ་པའི་གིས་ཏེ་ནཱ་རོཔ་དང་མཻ་ཏྲི་གཉིས་ཆ་ར་ད་སངས་རྒྱས་སྐུ་དངོས་ཨིན་པས་མནོ་སྟེ་སྦེ་དེ་བཟུམ་མའི་གི་དད་པ་སྐྱེས་ཀྱི་ལོ་རྒྱུས་འདི་ཚུ་ཏེ་ད་ཞུ་ཚར་སོ་ཡི། ད་ད་རིས་ཀྱི་འདི་ད་བླམ་ཕ་མ་ལོག་རྒྱ་གར་ནང་ལས་ཏེ་ཡར་བོད་ལུ་ལོག་སྟེ་ཡར་བྱོན་པའི་གི་སྐོར་ལས་ཏེ་ཞུ་ནི། མ་གཞི་བླམ་ཕ་མ་པ་གིས་རྒྱ་གར་ནང་ལུ་བྱོན་ཐེངས་དང་པའི་གི་སྐབས་ལུ་ལོ་12་རྒྱ་གར་ནང་ལུ་བཞུགས་ནུག། ད་བྱོན་ཐེངས་བར་པ་འདི་གི་སྐབས་ལུ་ལོ་དྲུག་བཞུགས་ནུག། ད་བྱོན་ཐེངས་ཐ་མ་འདི་གི་སྐབས་ལུ་ལོ་གསུམ་རྒྱ་གར་ནང་ལུ་བཞུགས་ནུག། ད་བསྡོམས་ལོ་21་ཏེ་རྒྱ་གར་ནང་ལུ་བླམ་མཁས་པ་དང་གྲུབ་པ་འདི་ཚུ་བསྟེན། འདི་ཚུ་གི་སྐུ་མདུན་ལས་དབང་བཀའ་ཆོས་འདི་ཚུ་གསན། དཔེ་ཆ་འདི་ཚུ་སློབ་སྦྱོང་མཛད་སྦེ་ཨ་ནི་སྦེ་མཛད་གནང་ནུག། རྒྱ་གར་ནང་ལུ་ལོ་21་བཞུགས་པའི་གི་གྲས་ལས་ད་ལོ་16་དང་ཟླཝ་བདུན་ཟེར་མི་འདི་ཏེ་བླམ་ནཱ་རོཔ་བསྟེན་ཏེ་སྦེ་བླམ་ནཱ་རོཔ་གི་སྐུ་མདུན་ར་སྡོད་ཅི་ཟེར་ཨིན་པས། ད་རྒྱ་གར་ནང་ལས་ཞུ་དགོཔ་ཞུ་གསན་དགོཔ་གསན་ཏེ་ག་ར་མཛད་སྦེ་ཏེ་འབད་ཚརཝ་ད་ལུ་མར་པ་གིས་ད་རྒྱ་གར་ནང་གི་གྲུབ་ཆེན་མཻ་ཏྲི་པ་དེ་ལས་དེ་བཟུམ་སྦེ་དཔལ་ཞི་བ་བཟང་པོ་དེ་བཟུམ་སྦེ་ཡེ་ཤེས་སྙིང་པོ་ལ་སོགས་པའི་གི་ཏེ་བླམ་ད་བླམ་ཕ་མ་ཁོ་ར་ལུ་ཏེ་གསང་སྔགས་ཀྱི་ཆོས་དང་དབང་གདམས་ངག་འདི་ཚུ་གནང་བའི་གི་བཀའ་དྲིན་ཅན་གྱི་བླམ་འདི་ཚུ་ལུ་ཏེ་ད་ཕྱི་ཕྱག་ཟེར་ལོག་ཕྱག་ཕུལ་སྦེ་ཏེ་དེ་ལས་རྒྱ་གར་ནང་ལས་སྦེ་ཏེ་ཡར་བལ་པོ་ནེ་པཱལ་ལུ་བྱོན་སྦེ་ཏེ་ད་ངལ་འཚོ་སྟེ་སྦེ་སྐུ་ངལ་གནང་སྟེ་སྦེ་བཞུགས་དགོ་པས་ཟེར་མནོ་སྟེ་སྦེ་ཏེ་རྒྱ་གར་ནང་ལས་ཏེ་ལོག་ནེ་པཱལ་ལུ་བྱོན་ཡི་ཟེར་མས། ཏེ་ཕར་ནེ་པཱལ་ཕམ་ཐིང་ཟེར་ནེ་པཱལ་གྱི་ས་ཆ་ཅིག་ཨིན་པས། ཨ་ནི་ནེ་པཱལ་ཕམ་ཐིང་ཟེར་མི་འདི་ནང་ལུ་བླམ་ཕ་མ་པ་འདི་ནང་ལུ་ཕེབསཔ་ད་ལུ་ཏེ་ཧེ་མ་ཧེ་མ་འགོ་དང་པ་བླམ་ཕ་མ་པ་བོད་ལས་རྒྱ་གར་ནང་ལུ་བྱོནམ་ད་ལུ་ནེ་པཱལ་ལུ་བྱོན། ཏེ་ནེ་པཱལ་ལུ་ད་ནཱ་རོ་པའི་གི་སློབ་མ་བླ་མ་སྤྱི་ཐེར་བ་ཟེར་མི་ཅིག་དང་བླ་མ་པཎ་ཏི་པ་ཟེར་མི་གཉིས་མཇལ། ཁོང་གཉིས་ལས་ཏེ་དབང་བཀའ་ཆོས་འདི་ཚུ་གསན་སྦེ་བཞུགས་ཅི་པ་སྨོ་ཤིག། ཨ་ནི་བླམ་ཨ་ནི་གི་གྲས་ལས་བླམ་སྤྱི་ཐེར་བ་ཟེར་མི་འདི་ཏེ་གཤགས་སོ་ནུག་ཟེར་མས། བླམ་ཕ་མ་པ་ནེ་པཱལ་ལུ་ཕེབས་འོང་ལས་ཏེ་བླམ་སྤྱི་ཐེར་བ་ཞིང་ཕེབས་སོ་ནུག་ཟེར། ཏེ་བླམ་ཕ་མ་པ་ནེ་པཱལ་ལུ་ཕེབསཔ་ད་ལུ་ཏེ་བླམ་པཎ་ཏི་པ་ཟེར་མི་གིས་ཐོག་དྲངས་ཏེ་སྦེ་ཏེ་ནཱ་རོཔ་ཁོ་རའི་གི་ཏེ་མཆེད་གྲོགས་འདི་ཚུ་གིས་ཏེ་ནཱ་རོཔ་ཟེར་དོ་ཡོད་མི་མར་པ་ཁོ་རའི་གི་མཆེད་གྲོགས་འདི་ཚུ་གིས་ཏེ་མར་པ་ནེ་པཱལ་ལུ་བྱོན། རྒྱ་གར་ནང་ལས་ཏེ་ལོག་ནེ་པཱལ་ལུ་ཁོ་གི་གི་ཕེབས་བསུ་བཟུམ་ཅིག་སྦེ་ཏེ་ཚོགས་འཁོར་ཅིག་བསྐོར་གནང་ཡི་ཟེར་མས། ཨ་ནི་བླམ་པཎ་ཏི་པ་དང་མར་པ་ཁོ་རའི་གི་མཆེད་གྲོགས་འདི་ཚུ་གིས་ཚོགས་འཁོར་བསྐོར་བའི་གི་གྱལ་ཁ་ལུ་ཏེ་བླམ་པཎ་ཏི་པ་གིས་ད་མར་པ་ལུ་དེ་སྦེ་གསུངས་གསུངསམ་ཨིན། བླམ་མར་པ་བོད་ལས་ལན་ཐེངས་གསུམ་པ་བྱོན་པའི་སྐབས་ལས་ནཱ་རོཔ་སྤྱོད་པ་ལུ་བྱོན་ཚར་ནུག་སྨོ་ཤིག་ལགས། ཏེ་སྤྱོད་པ་ལུ་བྱོན་ཚར་སོང་སྟེ་གིས་ཏེ་ད་མར་པ་གིས་ཏེ་ནཱ་རོཔ་ག་ཏེ་འཚོལ་འབད་ས་ཅིག་རུང་འཇམ་ཏོང་ཏོ་སྦེ་མཇལ་མ་ཚུགས་པ་སྨོ་ཤིག་ལགས། ཨ་ནི་གི་སྐོར་ལས་དྲི་དོ་ཨིན་པས་ད་པཎ་ཏི་པ་གིས། ཏེ་པཎ་ཏི་པ་ཁོ་གིས་ད་མར་པ་དང་ཏེ་བླམ་ནཱ་རོཔ་གཉིས་ཏེ་བླམ་ནཱ་རོཔ་ལུ་ཏེ་ཐུགས་རྗེ་བྱིན་རླབས་ཆེ་དྲགས་སྦེ་ད་མར་པ་ཁོ་ར་དད་པ་དང་མོས་གུས་ཆེ་དྲགས་སྦེ་འབད་ནི་འདི་གིས་ད་ཨ་ནི་ཐུགས་རྗེ་དང་མོས་གུས་མཐུན་ནི་འདི་གིས་ཏེ་ཞལ་ད་མར་པ་གིས་ནཱ་རོཔ་ད་ཏན་ཏན་ར་ཞལ་མཇལ་ཚུགས་མནོ་སྟེ་དེ་སྦེ་མནོ་བསམ་བཏང་ཡི། ཏེ་མ་ལུ་མར་པ་གིས་ནཱ་རོཔ་དངོས་སུ་མཇལ་ནུག་ཟེར་གོ་ཡི་ཟེར་ཁོ་གིས། ཏེ་ད་འགོ་དང་པ་ར་མར་པ་དང་བླམ་པཎ་ཏི་པ་གཉིས་གཅིག་ཁར་སྦེ་ཏེ་ནཱ་རོཔ་འཚོལ་བ་སྨོ། ཨ་ནི་མ་བརྩི་བར་ར་ཏེ་ད་ས་གོ་ག་ཏེ་ག་ཏེ་ར་ཏེ་བླམ་ནཱ་རོཔ་འཚོལ་ག་ཟེར། བླམ་ནཱ་རོཔ་དང་ཞལ་ག་ཏེ་ལུ་མཇལ་ག་ཟེར། ད་ ད་དེ་མཇལ་བའི་སྐབས་ལུ་བླམ་ནཱ་རོ་པ་ལུ་ཏེ་སྐུ་ཡི་ཡོན་ཏན་ག་དེ་སྦེ་ར་མཇལ་ག་ངོ་མཚར་གྱི་རྟགས་མཚན་འདི་ཚུ་ག་དེ་སྦེ་ར་མཐོང་ཅི་ག་ཟེར། ཕ་མར་པ་ཁྱོད་ཀྱི་བླམ་གཙོ་བོ་འདི་ནཱ་རོ་དང་མཻ་ཏྲི་ཨིན་པས། ཨ་ནི་ནཱ་རོ་དང་མཻ་ཏྲི་མ་གཏོགས་པའི་གི་ཏེ་གཞན་རྒྱ་གར་ནང་གི་གྲུབ་ཐོབ་བླམ་ག་དང་ག་ར་བསྟེན་ཡི་ག་ཟེར། ཏེ་ང་བཅས་ཀྱིས་ཚོགས་འཁོར་ཅིག་བསྐོར་འབད་མི་འདི་ཏེ་ད་བླམ་མར་པ་ཁྱོད་རྒྱ་གར་ནང་ལས་བར་ཆད་ག་ནི་མེད་པར་ལོག་ནཱ་ནེ་པཱལ་ལུ་ཕེབས་ཚུགས་པའི་གི་ཏེ་ད་དགའ་སྟོན་ཨིན་པས་ཨིན་ཟེར། མར་པ་ཁྱོད་ཀྱིས་ཏེ་ང་གིས་ཁྱོད་ལུ་དྲི་མི་གི་དྲི་བ་འདི་ཚུ་གི་ལན་ལུ་གླུ་ཅིག་འཐེན་ཟེར། ཏེ་བླམ་པཎ་ཏི་པ་གིས་མར་པ་ལུ་དེ་སྦེ་གསུངས་ཡི་ཟེར། ད་ནེ་པཱལ་གྱི་བླམ་པཎ་ཏི་པ་གིས་མར་པ་ལུ་དྲི་བ་དེ་སྦེ་དྲིས་ཡི་གི་ལན་ལུ་དེ་ལས་བླམ་ཕ་མར་པ་གིས་ཏེ་ད་རྒྱ་གར་ནང་ལུ་བྱོན་ཏེ་སྦེ་ཏེ་བླམ་དང་མཇལ་ཡི་གི་ལོ་རྒྱུས་དང་ངོ་མཚར་ལྟས་བརྒྱད་ལས་བརྩམས་ཏེ་སྦེ་མགུར་མ་འདི་དེ་སྦེ་གནང་ཡི་ཟེར། མ་དང་མཆེད་ལྕམ་རྣམས་ལ་སྐྱེས་སུ་ཕུལ་ལོ་ཟེར། ད་བླམ་པཎ་ཏི་པ་དང་ཕར་ནེ་པཱལ་ལུ་ཡོད་མི་མཆེད་གྲོགས་འདི་ཚུ་ལུ་ཏེ་ཕུལཝ་ཨིན་ཟེར་མས། ད་རྒྱ་གར་ནང་ལས་བྱོན་པའི་གི་མཆོདཔ་བཟུམ་ཅིག་སྦེ་མགུར་མ་འདི་ཕུལཝ་ཨིན་ཟེར་གསུངས། ཀ་ན་ཀ་ཤྲཱི་དབུ་མཛད་པའི། འདིར་བཞུགས་སེམས་ཅན་མཆེད་གྲོགས་རྣམས། མི་ང་རང་གང་ཡིན་སེམས་ཙམ་ན། མཚན་ཉིད་མར་པ་ལོ་ཙཱ་ཡིན་ཟེར། ད་ནེ་པཱལ་གྱི་བླམ་ད་ཀ་ན་ཀ་གིས་དབུ་མཛད་པའི་གི་མཆེད་གྲོགས་འདི་ཚུ་ཁོ་གི་གླུ་འདི་ལུ་གསན་ཟེར། ཁོ་ག་ཨིན་མོ་ཟེར་བ་ཅིན་ད་མར་པ་ལོ་ཙཱ་ཟེར་མི་འདི་ཨིན། བོད་ལས་གཉིས་སུ་ཆས། སྦྱངས་པ་ལྷོ་པའི་རྒྱ་རུ་ཆས། རྒྱ་གར་ཡུལ་དུ་ལན་གསུམ་བརྒྱུད། དུས་ད་རེས་ཉིན་འདི་ཞུ་དག་བྱས། ད་ཁོ་སྐྱེས་ས་འདི་བོད་ལུ་ཨིན། དེ་འབདཝ་ད་སློབ་སྦྱོང་འབད་ས་འདི་ནེ་པཱལ་དང་རྒྱ་གར་ནང་ལུ་ཨིན་ཟེར་གསུངས། རྒྱ་གར་ནང་ལུ་ལན་གསུམ་སོང་ཡི་ཟེར། པའི་སྤྱི་བོས་རེག་མཛད་ཅིང་། གསུང་དོན་བདུད་རྩིའི་རྗེས་གནང་ཡིན། སྤྱིར་ཆོས་འབྲེལ་བ་ཙམ་གྱིས་བླ་མ་མ་ཟེར། ད་ཞབས་མགུ་ཏོ་ཁ་ལུ་བཀལ། ད་རྒྱ་གར་ནང་གི་བླམ་འདི་ཚུ་གིས་ཞབས་ཕ་མར་ཁོ་རའི་མགུ་ལུ་བཀལ། དེ་ཚུ་ལས་ཏེ་དེ་ལས་གསུང་གི་བདུད་རྩི་མྱོང་སྟེ་སྦེ་ཆོས་ཞུ་འབད་མི་གི་ད་སྤྱིར་བཏང་གི་ཆོས་འབྲེལ་ཡོད་པའི་གི་བླམ་འདི་ཏེ་གྱངས་ཁ་མ་ཆོད་པའི་ལེ་ཤ་ཡོད་གསུངས། དཔལ་སིངྒ་གླིང་པས་སྣ་དྲངས་པའི། མངོན་ཤེས་རིག་པ་མངའ་བརྙེས་ཤིང་། སྨྲ་བ་བརྗོད་མེད་13བཞུགས་ཟེར། ད་རྒྱ་གར་ནང་གི་བླམ་སིངྒ་གླིང་པ་ཟེར་མི་འདི་གིས་གཙོས་ཏེ་སྦེ་ད་མངོན་ཤེས་དང་འདི་ཚུ་གི་ཡོན་ཏན་ཡོད་མི་གི་བླམ་མཇལཝ་ཙམ་ཅིག་གིས་ཏེ་ད་དད་པ་སྐྱེས་ཏེ་སྦེ་སྣང་བ་འགྱུར་ཚུགས་པའི་གི་བླམ་གྲུབ་ཐོབ་13ཡོད་གསུངས་མས། རྒྱ་གར་ནང་ལུ་ཨ་ནི་བླམ་གཙོ། ཀུན་གྱི་ནང་ནས་ཆོས་དུང་ཅན། རྗེ་དྲིན་གྱིས་འདོམས་པའི་ནཱ་རོ་པ། རྡོ་རྗེ་འཆང་ཆེན་མི་གཟུགས་ཅན། རྗེ་ཁོང་གི་དྲིན་ལ་འཁོར་མཐའ་མེད། ད་བླམ་སྣང་བ་འགྱུར་མེད་13ཡོད་པའི་ནང་ལས་ཏེ་མཆོག་ཏུ་གྱུར་ཤོས་བཀའ་དྲིན་འགྲན་ཟླ་མེདཔ་འདི་ར་རྒྱ་གར་ནང་གི་པཎ་ཆེན་ནཱ་རོ་པ་ཨིན་ཟེར། ཁོ་རྡོ་རྗེ་འཆང་སྐུ་དངོས་བཟུམ་སྦེ་བྱོན་བྱོནམ་ཨིན་ཟེར། ད་བླམ་ནཱ་རོ་པའི་གི་བཀའ་དྲིན་དང་དྲིན་ལན་འདི་ཏེ་འཇལ་རྩ་ལས་ར་མི་ཚུགས་གསུངས། ལྕགས་སུ་སྤྲུལ་པའི་མི་ཁོ་ཡང་མ་ཚད་ས་ཕྱོགས་ནི་ཟེར། ད་ནི་བླམ་ནཱ་རོ་པ་འདི་ཏེ་སེམས་ལུ་དྲན་ཏེ་སྦེ་ད་བླམ་ཕ་མར་པ་ཁོ་གིས་ད་རྒྱ་གར་ནང་ལུ་ལན་ཐེངས་གསུམ་པ་འདི་བྱོན་པའི་སྐབས་ལུ་ཁོ་གིས་མ་འཚོལ་བའི་ས་ཕྱོགས་མེད་ཟེར་མས། ག་ཏེ་གོ་ནི་མེདཔ་ཏེ་བླམ་ནཱ་རོ་པ་འཚོལ་འགྱོ་ཡི་ཟེར་མས། ཞལ་ལས་ཡང་དེ་རྗེས་དེ་མ་བརྗེད། རི་སྔོན་པོ་ཅན་གྱི་ནགས་འདབས་སུ། ངོ་མཚར་ཤེལ་གྱི་ཕ་བོང་ལ། རྗེ་ཡི་བུར་དུ་བསྐྱོད་པ་ཞིག། ཕ་རྗེ་བཙུན་གཤེགས་པའི་ཞབས་རྗེས་མཐོང་ཟེར། ད་རི་སྔོན་པོ་ཅན་ཟེར་མི་གི་ནགས་ཚལ་ནང་ལུ་ད་རྡོ་ཅིག་ཁ་ལུ་ད་ནི་ང་བཅས་ཐིའུ་བརྐོ་ཡར་འགྱོཝ་བཟུམ་སྦེ་ད་ཕ་རྗེ་བཙུན་བླམ་ནཱ་རོ་པ་འདི་བྱོན་པའི་གི་ཏེ་ཞབས་རྗེས་ཅིག་མཇལ་ཡི་ཟེར་མས། ད་ངོ་མཚར་ཆེ་ན་དེ་ཆེས་མེད་ཟེར། ད་ནི་མར་པ་གིས་ནཱ་རོ་པའི་གི་ཞབས་རྗེས་ཏེ་རྡོ་ཁ་ལུ་མཇལ་མི་འདི་ངོ་མཚར་ཆེ་ཡི་ཟེར་གསུངས། ཙན་དན་སྨན་གྱི་སྡོང་པོ་ལ། ནཱ་རོ་ཡི་མཐུ་ཆེན་རྣམ་འཕྲུལ་གྱིས། དགྱེས་རྡོར་བྲིས་པའི་ལྷ་དགུ་ཡི། ལྷན་ཅིག་སྐྱེས་མའི་ཐུགས་ཀ་ནས། ད་བླམ་མར་པ་གིས་ནཱ་རོ་པ་འཚོལ་ཏེ་སྦེ་ཚལ་མ་ནང་ལས་ཕར་འཚོལ་ཏེ་སྦེ་བྱོན་པའི་གི་སྐབས་ལུ་ད་ཙན་དན་གྱི་ཤིང་གཅིག་གི་སྡོང་པོ་ལུ་ད་བླམ་ནཱ་རོ་པའི་གི་ཐུགས་རྗེ་དང་རྣམ་འཕྲུལ་འདི་བརྟེན་ཏེ་ཡི་དམ་དགྱེས་པ་རྡོ་རྗེ་ལྷ་དགུ་ཡུམ་ཏེ་ད་རྗེ་བཙུན་རྡོ་རྗེ་རྣལ་འབྱོར་མ་དང་བཅས་པའི་མཇལ་ཡི་ཟེར། ལྷ་ལྔ་ཡི་འཁོར་ལོ་དེ། སྤུ་ཤད་རྩེ་མོའི་དྲིལ་སྒྲ་ལས། འོད་ཟེར་སྣ་ཚོགས་འཕྲོ་བ་ཡིས། བདག་ལ་རྗེས་སུ་གནང་བར་མཛད་ཟེར། ཨ་ནི་ད་ཤིང་ཙན་དན་ཁ་ལུ་ཡོད་པའི་གི་ཏེ་ད་ཡི་དམ་དགྱེས་པ་རྡོ་རྗེ་དང་ཡུམ་ལྷན་ཅིག་སྐྱེས་མའི་གི་ཐུགས་ཀ་ནང་ལས་ད་ཨ་ནི་གི་སྔགས་ཀྱི་འཁོར་ལོ་ད་ང་བཅས་སྤུ་གི་དྲིལ་སྒྲ་བཟུམ་སྦེ་ད་ཨ་ནི་སྔགས་འདི་ལས་འོད་ཟེར་ཁ་དོག་ཏེ་རྣམ་པ་སྣ་ཚོགས་སྦེ་འཕྲོ་སྟེ་སྦེ་ད་འདི་བླམ་མར་པ་ཁོ་ལུ་ད་ཨ་ནི་འོད་འདི་གིས་ཕོག་སྟེ་སྦེ་ཏེ་ད་དབང་བསྐུར་གནང་དོ་བཟུམ་སྦེ་ཏེ་རྗེས་སུ་གནང་བ་ནི་སྦེ་མཛད་ཅི་ཟེར་མས། ངོ་མཚར་ཆེ་ན་དེ་ཆེས་མེད་ཟེར། ཨ་ནི་གནམ་མེད་ས་མེད་ངོ་མཚར་ཆེ་ཟེར་གསུངས། རང་དབང་མེད་པར་མཆི་མ་ཤོར། བུ་སྙིང་འདོད་པའི་གདུང་སེམས་ཀྱིས། རབ་ཏུ་མ་བཟོད་སྨྲེ་སྔགས་བཏོན། རྩེ་གཅིག་ཡིད་ཀྱིས་གསོལ་བ་བཏབ་ཟེར། ད་ཨ་ནི་སྦེ་ད་ཤིང་གི་སྡོང་པོ་ལུ་ སྒྱིད་པ་དུ་བཞག་ནི་སྦེ་མཇལ་བའི་སྐབས་ལུ་ཏེ་རང་དབང་མེད་པར་མིག་ཏོ་ནང་ལས་མིག་ཆུ་འདི་ཚུ་ཤོར་ཏེ་སྦེ་ངུ་ཡི་གསུངས་མས། ཏེ་ད་ངུ་བ་ངུ་སྟེ་སྦེ་ཏེ་ངུ་སྟེ་སྦེ་དེ་གིས་ཏེ་ད་བླམ་དྲན་པའི་གི་གདུང་སེམས་ད་བླམ་དྲན་པའི་གི་སེམས་ཏེ་གནམ་མེད་ས་མེད་སྐྱེས་ཡི་ཟེར། རབ་ཏུ་མ་བཟོད་སྨྲེ་སྔགས་འདོན་ཟེར་བླམ་དྲན་ཏེ་སྦེ་བཟོད་མ་ཚུགས་པར་ཏེ་ངུ་ཡར་སོ་ཡི་གསུངས། རྩེ་གཅིག་ཡིད་ཀྱིས་གསོལ་བ་བཏབ། ཐུགས་རྗེས་གཟིགས་ནས་མདུན་དུ་བྱོན་ཟེར། དེ་ལས་བླམ་ཕ་མར་པ་གིས་ནཱ་རོ་པ་ལུ་ཏེ་དད་པ་དང་མོས་གུས་ཀྱི་སྒོ་ལས་རྩེ་གཅིག་ཏུ་གསོལཝ་བཏབ་ཅི་ཟེར་མས། ཨ་ནི་སྦེ་གསོལཝ་བཏབ་ད་ལུ་ཏེ་བླམ་ནཱ་རོ་པའི་ཐུགས་རྗེས་གཟིགས་ཏེ་སྦེ་བླམ་ཕ་མར་པ་ཁོ་རའི་སྐུ་མདུན་ལུ་བྱོན་ཡི་གསུངས་མས། མཐོང་ལམ་དག་པའི་དགའ་བ་གིས། ངོ་མཚར་ཞིང་དང་བདེ་ཆེན་མོས། ད་ཨ་ནི་སྦེ་ནཱ་རོ་པ་གིས་ནཱ་རོ་པ་ཟེར་དོ་མེན་དོ་རུང་མར་པ་གིས་ཏེ་ནཱ་རོ་པ་ཨ་ནི་སྦེ་མཇལ་བའི་སྐབས་ལུ་ཏེ་མར་པ་ད་མཐོང་ལམ་ཆོས་ཉིད་ཀྱི་བདེན་པ་མངོན་སུམ་དུ་རྟོགས་དོ་བཟུམ་མའི་གི་དགའ་བ་སེམས་ཁར་ལུ་ཨ་ནི་སྦེ་བྱུང་ཡི་ཟེར། ཨ་ནི་ངོ་མཚར་ཆེ་གསུངས། སྟོན་པས་རིན་ཆེན་གསེར་ཕྱེ་ཕུལ། ང་ནི་དེ་ཀུན་འབུལ་འདོད་སོང་། ཡང་ཡང་བཅར་ཏེ་བཞེས་པར་ཞུ། ཏེ་ད་དེའི་སྐབས་ལུ་བླམ་ཕ་མར་པ་གིས་ཏེ་གནམ་མེད་ས་མེད་དཀོན་པའི་གི་གསེར་གྱི་ཕྱེ་འདི་ཚུ་ཕུལ་ཡི་ཟེར་མས། ཏེ་ཕུལ་བའི་སྐབས་ལུ་བླམ་ནཱ་རོ་པ་གིས་ང་དེ་མི་དགོ་ཟེར་དེ་སྦེ་གསུངས་ཡི་ཟེར། ཏེ་ཨིན་རུང་བླམ་མར་པ་གིས་ལོག་ཅི་ལོག་ཅི་ར་ད་བླམ་ཕ་མར་པ་ཁོ་ར་དང་ཏེ་བླམ་ཕ་མར་པ་ཁོ་ར་ལུ་གསེར་ཕུལ་མི་གི་བོད་ཀྱི་མི་སེར་ཆ་ཁྱབ་བསོད་ནམས་བསག་ནི་གི་དོན་དག་ལུ་བཞེས་དགོ་ཟེར་ཏེ་གསོལཝ་བཏབ་སྟེ་སྦེ་ཞུ་ཡི་གསུངས། བླ་མ་དཀོན་མཆོག་མཆོད་ཅེས་གསུངས། སྟོད་སྨད་ནགས་ཀྱི་གསེབ་ཏུ་གཏོར་བྱུང་ཟེར། ད་ཨ་ནི་སྦེ་ཞུཝ་ད་ལུ་བླམ་ནཱ་རོ་པ་གིས་མར་པ་ལས་གསེར་འདི་བཞེས་ཞིནམ་ལས་གསེར་འདི་ད་ཡ་བླ་མ་དང་དཀོན་མཆོག་མཆོད་ཅེས་ཟེར་ཨ་ནི་སྦེ་གསུངས་ཏེ་སྦེ་གསེར་འདི་ལུ་ཏེ་ད་ཕངས་སེམས་ག་ནི་ཡང་མེད་པར་འཛིན་ཆགས་ག་ནི་ཡང་མེད་པར་ནགས་ཚལ་ནང་ལུ་གཏོར་ད་ཡི་གསུངས། ཕངས་སེམས་སྐྱེས་པ་ལས་ཁྱོད་འདི་ནང་ལུ་ཡོད་དོ་གསུངས། ད་ཨ་ནི་སྦེ་གཏོརཝ་ད་ལུ་ཏེ་བླམ་མར་པ་ཡ་ང་གནམ་མེད་ས་མེད་དཀའཝ་སྤྱད་སྤྱད་པའི་གསེར་འདི་ད་བླམ་ནཱ་རོ་པ་གིས་ཏེ་ད་ག་དགོ་པ་བཀོ་ད་ཡི་ཟེར་མནོ་སྟེ་སྦེ་ཕངས་སེམས་སྐྱེས་ཅི་ཟེར་མས། ཨ་ནི་ཕངས་སེམས་སྐྱེསཔ་ད་ལུ་ཏེ་བླམ་ནཱ་རོ་པ་གིས་མངོན་ཤེས་ཀྱིས་མཁྱེན་ཏེ་སྦེ་ད་མར་པ་ཁྱོད་མགུ་འདྲོག་པ་ཅིན་ལོག་ཡོད་ཟེར་གསུངས་ཏེ་སྦེ་ཕྱག་ཐལ་སྦྱར་སྙིམ་པ་ཁ་ཕྱེ། མ་གྱུར་མ་ནི་སྔོན་མ་བཞིན་ཟེར། ཏེ་བླམ་ནཱ་རོ་པ་གིས་ཕྱག་འདི་ཕར་ཁ་ཕྱེ་སྒོ་ལས་ཏེ་གསེར་ཕར་ཚལ་མ་ནང་གཏོར་མི་གསེར་འདི་ཏེ་ཧེ་མ་ག་ཨིནམ་བཟུམ་སྦེ་ར་ཏེ་བླམ་ནཱ་རོ་པ་གི་ཕྱག་གི་སྦུག་ལས་ཐོན་ཏེ་གསུངས་མས། ངོ་མཚར་ཆེ་ན་དེ་ཆེ་མེད་ཟེར། ཨ་ནི་གནམ་མེད་ས་མེད་ངོ་མཚར་ཆེ་གསུངས། མཐེ་བོང་ས་ལ་བརྡབས་པ་ལས། རྡོ་དང་གསེག་མ་གསེར་དུ་གྱུར། ཐམས་ཅད་གསེར་གླིང་ཡིན་ནོ་གསུངས། ངོ་མཚར་ཆེ་ན་དེ་ཆེ་མེད་ཟེར། ད་ཨ་ནི་སྦེ་འབད་བའི་སྐབས་ལུ་བླམ་ནཱ་རོ་པ་གི་ཞབས་ཀྱི་མཐེ་བོང་དེ་ས་ཁ་ལུ་བརྡབས་ད་ལུ་ཏེ་ས་ཁ་གི་རྡོ་དང་རྡོ་རོ་འདི་ཚུ་ག་ར་གསེར་སྦེ་ཡར་སོ་ཡི་གསུངས། ཏེ་དེའི་སྐབས་ལུ་བླམ་ནཱ་རོ་པ་གིས་མར་པ་ཁོ་ལུ་ད་མགུ་འདྲོག་པ་ཅིན་ཏེ་ད་ག་ར་གསེར་གྱི་གླིང་ཨིན་ཟེར་ཨ་ནི་སྦེ་བཀའ་གནང་ཡི་གསུངས། ཨ་ནི་ངོ་མཚར་ཆེ་གསུངས། ལྟ་སྟངས་མཁའ་ལ་གཟིགས་པ་ཡིས། སྤང་དཀའ་ང་ཡི་ཁོག་པ་ནས། ཚོགས་ཀྱི་འཁོར་ལོའི་མཆོད་པ་བཤམས། རོ་བརྒྱ་ལྡན་པའི་ཁ་ཟས་བྱུང་། ངོ་མཚར་ཆེ་ན་དེ་ཆེ་མེད་ཟེར། ཏེ་བླམ་ནཱ་རོ་ཨ་ནི་མར་པ་ནཱ་རོ་པ་དང་ཚལ་མ་ནང་མཇལ་བའི་སྐབས་ལུ་ནཱ་རོ་པ་གིས་ཏེ་སྤྱན་ཨ་ནི་སྦེ་ནམ་མཁའ་ལུ་གཟིགསཔ་ཅིག་ནམ་མཁའ་ལས་ཏེ་ཉ་གི་ཁོགཔ་ཅིག་ཐོན་ཡི་ཟེར་མས། ཏེ་ཨ་ནི་ཁ་ལས་ཏེ་ཚོགས་ཀྱི་འཁོར་ལོ་གི་ཏེ་མཆོད་པ་བཤམས་ཏེ་སྦེ་འབད་བའི་སྐབས་ལུ་གནམ་མེད་ས་མེད་ཞིམ་ཏོང་ཏོ་རོ་བརྒྱ་འབད་མི་གི་བཞེས་སྒོ་ལེ་ཤ་ཅིག་བྱུང་ཡི། ཨ་ནི་ངོ་མཚར་ཆེ་གསུངས། ན་རྒྱལ་བསྟན་རྫིང་བུ་རུ། ཁྲུས་ཆུ་གསུམ་པོ་ཁ་ཏེ་ལ། ལྟ་སྟངས་འདི་ཚོ་མཛེས་མ་ཁ་ཏ་ལིང་ས་ལ་ཕོག། བ་ཤི་བདུད་ལས་རྒྱལ་ལོ། ངོ་མཚར་ཆེ་ན་དེ་ཆེ་མེད་ཟེར། ད་ཏེ་མ་ཏེ་མར་པ་བླམ་ནཱ་རོ་པའི་ཕྱག་ཞུ་སྟེ་སྦེ་ད་སྐུ་ཁྲུས་གནང་པར་བྱོན་པའི་སྐབས་ལུ་ཏེ་མར་པའི་སྲུང་འཁོརཔ་འདི་ཡང་ཤིང་ཅིག་ལུ་ག་ཅི་ལོ་ཆུ་ཡི་རྫིང་གི་སྦོ་ལོགས་ཁར་ཕུལ་བཞགཔ་ད་ཏེ་བྱ་ཨོ་ལ་ཅིག་གིས་མར་པའི་སྲུང་འཁོརཔ་འཐུ་འབག་ཅི་པ་སྨོ་ཤིག་ལགས། ཏེ་ཨ་ནི་གི་སྐབས་ལུ་ཨ་ནི་གི་ལོ་རྒྱུས་གསུངམ་ཨིན་པས། ད་ཡན་ལག་བརྒྱད་དང་ལྡན་པའི་གི་ཆུ་ཡི་རྫིང་གི་ནང་ལུ་ཁྲུས་གནང་བའི་གི་སྐབས་ལུ་མར་པ་ཁོ་གི་སྲུང་འཁོརཔ་ཅིག་བྱ་ཨོ་ལ་གིས་འབག་ཅི་ཨིན་ཟེར། དེའི་སྐབས་ལུ་བླམ་ནཱ་རོ་པ་གིས་སྤྱན་ཡར་གཟིགས་ཏེ་སྦེ་ཕྱག་སྡིགས་མཛུབ་མཛདཔ་ཅིག་ཏེ་བྱ་ཨོ་ལ་འདི་ཏེ་ག་ཅི་འབད་མ་ཤེས་པར་ཏེ་སྲུང་འཁོརཔ་འདི་ས་ལུ་ཤོར་སོ་ཡི་ཟེར། དེའི་སྐབས་ལུ་བླམ་ནཱ་རོ་པ་གིས་མར་པ་ཁོ་ལུ་ད་མར་པ་ཁྱོད་ད་རེས་ལས་བར་ཆད་ཀྱི་བདུད་ལས་རྒྱལ་བ་ཨིན་ཟེར་གསུངས་ཡི། ཨ་ནི་ངོ་མཚར་ཆེ་གསུངས། གཞུང་མང་པོ་བོད་ལ་སོགས། ལྗོངས་བྱང་ཕྱོགས་ཁ་བ་ཅན་གྱི། གདུལ་བྱ་སྣོད་ལྡན་ཡོངས་སུ་ལུང་བསྟན་རྗེས་སུ་གནང་བ་ཐོབ། ངོ་མཚར་ཆེ་ན་དེ་ཆེ་མེད་ཟེར། ཏེ་དེ་ལས་དོ་རུང་བླམ་ནཱ་རོ་པ་གིས་མར་པ་ལུ་ད་ཁྱོད་རྒྱ་གར་ནང་མ་སྡོད་པར་བོད་བྱང་ཕྱོགས་ཁ་བ་ཅན་གྱི་ལྗོངས་བོད་ལུ་སོང་འོང་ཟེར། ཡར་ལུ་ཁྱོད་ཀྱི་སློབ་མ་གདུལ་བྱ་སྣོད་དང་ལྡན་པ་ཡོད་ཟེར། ཨ་ནི་སྦེ་ལུང་བསྟན་གནང་ཡི། ཨ་ནི་ངོ་མཚར་ཆེ་གསུངས། སྤྲུལ་སྐུ་ནཱ་རོ་པཎ་ཆེན་ལ། ངོ་མཚར་ཅན་གྱི་མཐོང་སྣང་བརྒྱད། ཁྱེད་རྡོ་རྗེ་སྤུན་རྣམས་མ་གཏོགས་པ། ཁོང་གཞན་ལ་བསྟན་ན་ཡིད་མི་ཆེས། ཏེ་ད་བླམ་སངས་རྒྱས་སྤྲུལ་པའི་སྐུ་ནཱ་རོ་པཎ་ཆེན་ལུ་ཏེ་ངོ་མཚར་ཅན་གྱི་མཐོང་ཚུལ་བརྒྱད་འདི་ཁྱེད་རྡོ་རྗེ་ སྤུན་ཏེ་མཆེད་གྲོགས་རྡོ་རྗེ་སྤུན་འདི་ཚུ་ལུ་ཞུ་ཡི། ཁྱེད་མཆེད་གྲོགས་རྡོ་རྗེ་སྤུན་འདི་ཚུ་མ་གཏོགས་པ་གཞན་སླབ་དྲགས་པ་ཅིན་དེ་ལུ་ཡིད་མི་ཆེས་གསུངས། ད་འདི་བསྟན་པའི་སྙིགས་མ་ལ། ལོག་པའི་སྐྱེ་བོ་ཕྲག་དོག་ཆེ། ཡོན་ཏན་བརྗོད་ན་སྒྲོ་སྐུར་འདེབས། དེ་ཕྱིར་རང་མིན་གཞན་རྣམས་ལ། བཀའ་མཆིད་མི་སྤེལ་གསང་བར་ཞུ། ད་རེས་ནངས་པ་དུས་ཚོད་གནམ་མེད་ས་མེད་དུས་ཚོད་འདི་སྙིགས་མ་ལྔ་འབད་ནི་འདི་གིས་དེའི་སྐབས་ལུ་ང་བཅས་མི་མང་ཤོས་ལོག་རྟོག་ཆེ་དྲགས་ཕྲག་དོག་ཆེ་དྲགས་ཨིན། ཏེ་དེ་བཟུམ་མའི་ཡོན་ཏན་བརྗོད་དོ་བ་ཅིན་ཁ་ཏ་ཨ་ནི་སྦེ་འབདཝ་ཨིན། དེ་འབདཝ་ལས་བརྟེན་ཏེ་ངེ་གི་ལོ་རྒྱུས་འདི་ཚུ་ཁྱེད་མ་གཏོགས་ཅིག་ཏེ་གཞན་ལུ་སླབ་ནི་མེད། དེ་འབད་ནི་འདི་ཁྱེད་ཀྱིས་གཞན་ལུ་སླབ་མ་ད་གསང་བཞག་གནང་ཟེར་ཞུ་ནི། འབུལ་ལོ་བླ་མ་འདི། ཐུགས་དགྱེས་པར་མཛོད་ཅིག་སྙིང་གྲོགས་རྣམས་ཟེར། ད་ཁོ་གིས་ད་དབྱངས་ཀྱི་མཆོད་པ་ཕུལ་ཡི་བླ་མ་ཟེར་ཞུ་ནི། ད་ང་གིས་ཁྱེད་ལུ་ངེ་གི་ལོ་རྒྱུས་རྒྱ་གར་ནང་ལུ་བླམ་ནཱ་རོ་པ་མཇལ་ཚུལ་གྱི་ལོ་རྒྱུས་ཨ་ནི་སྦེ་ཞུ་ནི་འདི་གིས་ཁྱེད་མཆེད་གྲོགས་ཆ་ཁྱབ་ཐུགས་དགྱེས་ཚུགསཔ་ཅིག་འབད་ཟེར། ད་ཨ་ནི་སྦེ་གླུ་འཐེནམ་ད་ལུ་དེ་ནང་འཛོམས་བཞུགས་མི་གི་བླམ་སྤྱི་འཐུས་ཀྱིས་གཙོས་པའི་གི་མཆེད་གྲོགས་འདི་ཚུ་ག་ར་གནམ་མེད་ས་མེད་ཐུགས་མཉེས་ཅི་ཟེར། མར་པ་འདི་ནེ་པཱལ་ལུ་བཞུགས་པའི་གི་བར་ན་ར་ཏེ་ད་ནི་བླམ་པཎ་ཏི་པའི་གི་མཆེད་གྲོགས་བླམ་སྤྱི་འཐུས་པ་ཟེར་བླམ་མར་པ་འགོ་དང་པ་བོད་ལས་རྒྱ་གར་ནང་ལུ་བྱོནམ་ད་ལུ་ཏེ་ནེ་པཱལ་ལུ་མཇལ་ཆོས་ཞུ་བའི་བླམ་ཆོས་པ་བླམ་སྤྱི་འཐུས་པ་ཟེར། ཨ་ནི་བླམ་སྤྱི་འཐུས་པ་འདི་ཏེ་ཤར་པའི་གི་ད་ང་བཅས་འབད་བ་ཅིན་དགོངས་རྫོགས་ཨིན་དོ་མས། ད་ཨ་ནི་བླམ་སྤྱི་འཐུས་པ་གི་དགོངས་རྫོགས་དང་ཏེ་དེ་ལས་དེ་ཚེ་ཚེས་བཅུ་ཡང་ཕོག་དོ་མས། ཏེ་ཚེས་བཅུ་གི་ཚོགས་འཁོར་ཏེ་ད་ཅི་ཁ་སྦེ་ཏེ་བསྐོར་བསྐོར་བླམ་སྤྱི་འཐུས་ཀྱི་དགོངས་རྫོགས་དང་ཚེས་བཅུ་གི་ཚོགས་འཁོར་བསྐོར་བའི་སྐབས་ལུ་ཏེ་དགེ་སློང་འཇིགས་མེད་གྲགས་པ་གིས་དབུ་མཛད་དེ་སྦེ་ད་རྣལ་འབྱོར་བསྡོམས་ 21 དེ་ཅིག 20 དེ་ཅིག་ཏེ་ཚོགས་ཏེ་སྦེ་ཚོགས་འཁོར་བསྐོར་བསྐོརཝ་མས། ད་ཨ་ནི་ད་དགེ་སློང་འཇིགས་མེད་གྲགས་པ་གིས་གཙོས་པའི་གི་རྣལ་འབྱོར་ཕོ་དང་མོ་བསྡོམས་ 20 ཚོགས་ཏེ་སྦེ་ཚོགས་འཁོར་བསྐོར་བའི་གི་ཁར་ལུ་ཏེ་དགེ་སློང་འཇིགས་མེད་གྲགས་པ་གིས་ཏེ་མར་པ་ལུ་དོ་རུང་དེ་སྦེ་ཞུ་ཞུ། ད་སྤྱིར་བཏང་གི་ཆོས་འབདཝ་ཆ་ཁྱབ་ཏེ་ད་ཞབས་ཁྲ་འཐེན་ནི་གླུ་འཐེན་ནི་ལུ་མཁས་དྲགས་ཨིན་པས། ལྷག་པར་དུ་བླམ་མར་པ་ཁྱོད་ཏེ་རྒྱ་གར་ནང་ལུ་ཡུན་རིངམོ་བཞུགས། ཏེ་རྒྱ་གར་ནང་ལུ་ཡུན་རིངམོ་ག་དེ་སྦེ་བཞུགས་ས་ཅི་རུང་སྲོག་ལུ་བར་ཆད་ག་ནི་ཡང་མེད་པར་ཏེ་སློབ་སྦྱོང་འདི་ཚུ་ལེགས་ཤོམ་སྦེ་མཐར་ཕྱིན་སྦེ་ཏེ་ཡར་སོ་སྟེ་འབདཝ་ལས་བརྟེན་ཏེ་ད་མར་པ་ཁྱོད་ཀྱིས་བཀྲ་ཤིས་པའི་གླུ་ཅིག་ཏེ་ལེན་དགོ་ཟེར། ལྷག་པར་དུ་ཁྱོད་ཀྱི་བླམ་མཻ་ཏྲི་པ་ཟེར་མི་འདི་ཏེ་ད་ལྟ་བ་གཙོ་བོ་བཏོན་ཏེ་སྦེ་གསུངས་མི་གི་བླམ་ཅིག་ཨིན་ཟེར་སླབ་མས། ཏེ་ག་དེ་སྦེ་ཨིན་ན་ཟེར། ཏེ་ཨ་ནི་སྦེ་དྲི་བ་དྲི་དོ་ཨིན། ད་འཇིགས་མེད་གྲགས་པ་གིས་ཨ་ནི་སྦེ་དྲི་བ་བཀོད་པའི་གི་ལན་ལུ་དེ་ལས་བླམ་མར་པ་གིས་ཏེ་ད་མཻ་ཏྲི་པའི་གི་དགོངས་པ་ག་དེ་སྦེ་ཨིན་ན་ཏེ་ཨ་ནི་གི་སྐོར་ལས་ཏེ་མགུར་མ་འདི་དེ་སྦེ་གསུངས་གནང་ཡི་ཟེར། རི་ཁྲོད་ཞབས་ཀྱིས་བྱིན་བརླབས་ཤིང་། དགོངས་པ་མཐར་ཐུག་སྙིང་པོའི་དོན། ཆོས་ཕྱག་རྒྱ་ཆེ་ལ་མངའ་བརྙེས་པ། རྗེ་མངའ་བདག་ཆེན་པོའི་ཞབས་ལ་འདུད། མར་པའི་གི་བླམ་མངའ་བདག་མཻ་ཏྲི་པ་ཟེར་མི་རྒྱ་གར་ནང་གི་གྲུབ་ཐོབ་འདི། ཏེ་རྒྱ་གར་ནང་གི་གྲུབ་ཐོབ་ཤ་བ་རི་པ་ཟེར་མི་འདི་གིས་ཏེ་བྱིན་གྱིས་བརླབས་པའི་བླམ་མས་པ། དེ་འབད་ནི་འདི་གིས་ཏེ་ད་ནི་ཁོ་གིས་བླ་མའི་གི་སྐོར་ལས་གསུངས་གསུངསམ་མས། དཔལ་རི་ཁྲོད་ཞབས་ཀྱིས་བྱིན་གྱིས་བརླབས་ཟེར་མི་འདི་དཔལ་རི་ཁྲོད་པ་གིས་བྱིན་གྱིས་བརླབས་བརླབསཔ་ཨིན་ཟེར། བླམ་མཻ་ཏྲི་པ་འདི་རི་ཁྲོད་པ་ཟེར་མི་འདི་རི་ཁྲོད་པ་ཤ་བ་རི་པ་ཟེར་མི་འདི་ཨ་ནི་གྲུབ་ཐོབ་ཤ་བ་རི་པ་གིས་བྱིན་གྱིས་བརླབས་བརླབསཔ་ཨིན། ད་ཕྱག་རྒྱ་ཆེ་ལ་མངའ་བརྙེས་པ་ཟེར་འོག་ལས་ཆོས་ཕྱག་རྒྱ་ཆེན་པོའི་གི་དོན་ལུ་རང་དབང་ཐོབ་ཐོབཔ་ཨིན་ཟེར། དེ་ག་སྨོ་ཟེར་བ་ཅིན་ད་མར་པ་ཁོ་གི་རྩ་བའི་བླམ་མངའ་བདག་མཻ་ཏྲི་པ་ཨིན་ཟེར་དེ་ལུ་ཕྱག་འཚལཝ་ཨིན། སྙིང་དང་འདྲ་ཡི་རྡོ་རྗེ་སྤུན། འབྲལ་ཐབས་མེད་དོ་ཁྱེད་ཅག་རྣམས། ད་ལྟའི་ལུས་ལ་སེམས་མེད་ཀྱི། དཔལ་འཇིགས་མེད་གྲགས་པ་མ་ལགས་སམ་ཟེར། ཏེ་ང་ད་མར་པ་ཁོ་རའི་གི་དུང་ལྷ་དང་འདྲ་བའི་གི་ཁ་འབྲལ་མེད་པའི་གི་མཆེད་གྲོགས་འདི་ཏེ་ལུས་དང་སེམས་གཅིག་བཟུམ་འདི་ག་སྨོ་ཟེར་བ་ཅིན་དཔལ་འཇིགས་མེད་གྲགས་པ་ཨིན་ཟེར། རྒྱ་གར་ཡུལ་ནས་འོངས་པ་དང་། ཁྱེད་བལ་ཡུལ་ཕྱི་ན་བཞུགས་པ་ནི། ཚེ་འདུ་བྱེད་དབང་དུ་མ་ཐལ་བར། ཁ་སང་དེ་རིང་དུས་བཟང་ལ། མཁའ་འགྲོ་མཆོད་པའི་ཚོགས་གྲལ་དུ། དུས་མཚུངས་ཞལ་ཡང་འཛོམས་པ་སྟེ། དམ་ཚིག་ངོ་ལྐོག་མེད་པར་ངེས་ཟེར། ཏེ་ད་བླམ་མར་པ་ཁོ་རྒྱ་གར་ནང་ལས་བྱོན་འབདཝ་ད་ལུ་ཏེ་ཁྱེད་ཕར་ནེ་པཱལ་བལ་ཡུལ་ལུ་བཞུགས་མི་གི་ཏེ་མཆེད་གྲོགས་ཆ་ཁྱབ་ཏེ་ད་བལ་ཡུལ་ལུ་བཞུགས་མི་མཆེད་གྲོགས་འདི་ཚུ་ཡང་ཚེ་ལུ་བར་ཆད་མེད། མར་པ་ཡང་ཚེ་ལུ་བར་ཆད་མེད་པར་ཏེ་ཁ་ཙ་ཏེ་དེ་ལས་དུས་བཟང་ལུ་འཛོམས། ཏེ་མཁའ་འགྲོ་འདི་ཚུ་མཆོད་པའི་གི་ཚོགས་འཁོར་གྱི་གྱལ་ཁ་ལུ་ཏེ་ད་ཞལ་འཛོམས་ཏེ་ཚོགས་འཁོར་གཅིག་ཁར་བསྐོར་འབད་མི་འདི་ཏེ་གཅིག་གིས་གཅིག་ལུ་དམ་ཚིག་འདི་ཚུ་ཏེ་ད་སེལ་མེད་པར་དམ་ཚིག་ལུ་འགྱུར་བ་མེད་པར་ཨ་ནི་ཡོད་པའི་གི་རྟགས་མཚན་ཨིན། ཁོ་བོ་ཤིན་ཏུ་སྤྲོ་བ་སྐྱེས། ཁྱེད་ད་རུང་ཚོགས་རྣམས་འདིར་བཞུགས་གནང་ཟེར། དེ་འབདཝ་ལས་ཏེ་མར་པ་ཁོ་ཡང་ཏེ་གནམ་མེད་ས་མེད་སྤྲོ་བ་སྐྱེས། ཁྱེད་འདི་ནང་བཞུགས་མི་ཆ་ཁྱབ་འདི་ཏེ་དགའཝ་སྦེ་ཚོར་ཡི་ག་ཟེར་དྲིཝ། ང་སློང་མོ་བོད་ཀྱི་བན་ཆུང་ལ། མི་མཁས་ཀྱི་མཚན་ཉིད་ལོ་ཙཱར་བཏགས། ང་ག་ནི་ཡང་མ་ཤེས་པའི་གི་བོདཔ་ཅིག་ལུ་ཁྱེད་མཁས་པ་འདི་ཚུ་གིས་ཁྱེད་ཆ་ཁྱབ་ཀྱིས་ང་ལུ་མཚན་གནམ་མེད་ས་མེད་ཧན་ཏོང་ཏོ་ལོ་ཙཱ་བ་ཟེར་དེ་སྦེ་སླབ་ཨིན་པས། ཁྱོད་སྒྲ་སྒྱུར་བོད་ཀྱི་གླུ་ལོངས་ཟེར། ང་མགྲིན་པ་གླུ་སྒྱུར་མི་དེ་ཡང་ཟེར། ཏེ་ཕྱི་དྲོ་ཁྱེད་ཆ་ཁྱབ་ཀྱིས་ད་བོད་ཀྱི་ལོ་ཙཱ་བ་ཁྱོད་ཀྱིས་གླུ་འཐེན་གླུ་འཐེན་ཟེར་ད་ཨ་ནི་སྦེ་སླབ་མི་དེ་འབདཝ་ལས་ཏེ་ཁོ་སྐད་ཧན་ཏོང་ཏོ་མེད་ཟེར་མས། གོང་མ་རྣམས་ཀྱི་བཀའ་མ་ཆོག་ཟེར། སྐད་ཧན་ཏོང་ཏོ་མེད་རུང་ཏེ་ཁྱེད་ཕྱི་དྲོ་གོང་མ་འདི་ཚུ་གིས་ཕྱི་དྲོ་འདི་ཚུ་གི་བཀའ་མ་ཆག་པར་ཏེ་གླུ་འཐེནམ་ཨིན་ཟེར་གསུངས། ནཱ་རོ་མཻ་ཏྲི་རྣམ་གཉིས་ལ། སྐུ་དྲིན་རྗེས་སུ་དྲན་པའི་གླུ། ངོ་མཚར་ཅན་གྱི་མཐོང་གླུ་ཡོད། སྣོད་ལྷད་མེད་སེམས་ཅན་ཕྱི་དྲོ་རྣམས་ཟེར། ད་མར་པ་ཁོ་རའི་གི་རྩ་བའི་བླམ་ནཱ་རོ་དང་མཻ་ཏྲི་པ། རྒྱ་གར་ནང་གི་གྲུབ་ཐོབ་ནཱ་རོ་དང་མཻ་ཏྲི་པ། ཏེ་ཁོང་གཉིས་ཀྱི་བཀའ་དྲིན་ཏེ་རྗེས་སུ་དྲན་པའི་གི་གླུ་ཏེ་ངོ་མཚར་ཆེ་ཏོག་ཏོ་ཅིག་ཏེ་ཕུལ་ནི་ཨིན། དེ་འབད་ནི་འདི་གིས་ཁྱེད་ཕྱི་དྲོ་འདི་ཚུ་ཏེ་ད་སྙན་ལེགས་ཤོམ་སྦེ་གསན་གནང་ཟེར་ཞུཝ་ཨིན། སྤོབས་པ་ཅན་གྱི་མཻ་ཏྲི་པ། མི་ཁོང་གི་སྙན་པ་སྦྱང་ནས་ཁོམ། སྤྲུལ་སྐུའི་གཞུང་ནི་རྒྱ་གར་ཡོད། ལྗོངས་ཡངས་པ་ཅན་གྱི་གྲོགས་ཉིད་དུ། མཻ་ཏྲི་པའི་གི་མཚན་གྱི་སྙན་གྲགས་འདི་ཐག་རིང་ས་ལས་ར་ཏེ་གོ་ཡི་ཟེར་ཨིན་པས་བླམ་མར་པ་གིས། ཏེ་ད་སངས་རྒྱས་སྤྲུལ་པའི་སྐུ་ཡི་བཞུགས་གནས་ཏེ་རྒྱ་གར་གྱི་ཡུལ་གྱི་ལྗོངས་ཡངས་པ་ཅན་ཟེར་མི་གི་གྲོང་ཁྱེར་ནང་ལུ་རྒྱལ་པོའི་སྤྱོད་པའི་ཞབས་ཀྱི་ཟེའུ་འབྲུ་བསྟན་འཛིན་ཅིང་། སྙན་ངག་རིག་པའི་མཁས་པ་མངའ་བདག་གཙུག་གི་རྒྱན་ཞེས། སྙན་པའི་བ་དན་ཕྱོགས་བཅུར་གྲགས། ད་མངའ་བདག་མཻ་ཏྲི་པའི་གི་མཚན་གྱི་སྙན་གྲགས་ག་དེ་སྦེ་གོ་ཡི་གོ་ཟེར་བ་ཅིན་ཏེ་ད་རྒྱལཔོ་འདི་ཚུ་གི་ཏེ་དབུ་བླ་ཨིན་ཟེར་གོ་ཡི་ཟེར། དེ་ལས་མཻ་ཏྲི་པ་འདི་ཏེ་རིག་པའི་གནས་ག་ར་མཁྱེན་པའི་གི་མཁས་པ་ཆ་ཁྱབ་ཀྱི་གཙུག་གི་རྒྱན། ཏེ་མཁས་པ་ཆ་ཁྱབ་ག་ར་གིས་ཏེ་ད་ཕར་བསྟེན་ས་གི་བླམ་སྐྱབས་གནས་བླམ་ཨིན་པས་གོ་ཡི་ཟེར། ཏེ་དེ་བཟུམ་མའི་གི་མཚན་གྱི་སྙན་གྲགས་འདི་ཏེ་ད་ཕྱོགས་ག་ར་ལུ་དེ་སྦེ་དར་ཁྱབ་ཡར་སོ་ནུག་ཟེར། སྤྲུལ་བྱ་ཡི་ལོ་དུས་སུ། བདེ་གཤེགས་མཆོད་པ་ལྔ་མཛད་ཅིང་། ལྔ་མཛད་ཕྱིར་མཚན་མངའ་བདག་ཞེས་བྱ་ཡོངས་སུ་གྲགས། ཏེ་རྒྱ་གར་གྱི་གྲུབ་ཐོབ་མཻ་ཏྲི་པ་ལུ་ཏེ་མངའ་བདག་ཟེར་ག་ཅི་སྦེ་ཞུཝ་སྨོ་ཟེར་བ་ཅིན་ཏེ་ད་གནམ་ལོ་འབྱུང་པོའི་ཆོ་འཕྲུལ་བྱ་ཟེར་ཨ་ནི་གི་ལོ་ཡི་གི་སྐབས་ལུ་ད་སངས་རྒྱས་ལུ་ཏེ་མཆོད་པའི་གི་སྲོལ་ཏེ་མ་འདྲཝ་ཅིག་མཛད་གནང་ནུག་པས། དེ་འབདཝ་ལས་ཏེ་མཚན་མངའ་བདག་ཟེར་ཨ་ནི་སྦེ་དར་ཡར་སོ་ནུག་ཟེར་ཞུཝ་ཨིན་པས། གསུངམ་ཨིན་པས། དེ་ཡི་ཞལ་གྱི་ཐེག་པ་མཐར་ཐུག་སྙིང་པོའི་དོན། ཆོས་ཕྱག་རྒྱ་ཆེ་ལ་ངོ་སྤྲོད་ཀྱིས། ཨ་ནི་མངའ་བདག་མཻ་ཏྲི་དང་ཞལ་མཇལ་ཏེ་སྦེ་ད་ཨ་ནི་མངའ་བདག་མཻ་ཏྲི་པ་ལས་ཆོས་ཕྱག་རྒྱ་ཆེན་པོ་ཟེར་མི་གི་ངོ་སྤྲོད་དེ་ཚུ་ཐོབ་ཅི་ཟེར། གཟུང་བ་ཡུལ་གྱི་སྣང་བ་དེ། བདེ་བ་ཆེན་པོའི་རྒྱུན་ཆད་པས། སྐྱེ་མེད་ཆོས་ཀྱི་སྐུ་རུ་མཐོང་། ངར་འཛིན་པ་སེམས་ཀྱི་རྣམ་ཤེས། འགྱུ་བ་ངོས་བཟུང་མེད་པའི། རིག་པ་དེ་མིན་གཅེར་བུར་མཐོང་། ཏེ་ད་ཨ་ནི་མངའ་བདག་མཻ་ཏྲི་པའི་གི་ཕྱིའི་གཟུང་བ་ཡུལ་ཟེར་མི་དེ་ཕྱི་རོལ་གྱི་གཟུགས་སྒྲ་ལ་སོགས་མི་དེ་ཚུ་ག་ར་ཏེ་བདེན་པ་མེད་པ་སྐྱེ་བ་མེད་པ་ཏེ་ཨིན་པ་ངོ་སྤྲོད་དེ་གནངམ་ལས་ཏེ་ཕྱིའི་གཟུང་བ་ཡུལ་དེ་བདེན་པ་མེད་པ་ཏེ་ད་ཆོས་ཀྱི་སྐུ་ཡི་ངོ་བོ་ཨིན་པ་རྟོགས་ཅི་གསུངས་མས། ངར་འཛིན་པ་སེམས་ཟེར་མི་དེ་ང་བཅས་ཀྱི་སེམས་འདི་ཨིན་པས། སེམས་རྣམ་ཤེས་དེ་ཏེ་ངོས་བཟུང་མེད་པ་འགྱུ་བ་མེད་པ་ཏེ་ད་ངོ་སྤྲོད་གནངམ་ལས་བརྟེན་ཏེ་སེམས་རྣམ་ཤེས་དེ་ཏེ་ད་ངོས་བཟུང་མེདཔ་སྦེ་ཧ་གོ་ཡི་གསུངས། སྣང་ཞིང་སྲིད་པའི་ཆོས་རྣམས་ཀྱི། རྒྱུ་ཉིད་མ་གྲུབ་སྐྱེ་བ་མེད། ངོ་བོ་སྤྲོས་དང་བྲལ་བར་རྟོགས། ད་སྲིད་པའི་གི་ཆོས་ག་ར་ཏེ་སྣང་ཚད་ཅིག་པའི་གི་སྲིད་པའི་ཆོས་ག་ར་ཏེ་སྐྱེ་བ་མེད་པ་སྤྲོས་པ་དང་བྲལ་བ་ཨིན་པ་ངོ་བོ་མེདཔ་ཨིནམ་ཧ་གོ་ཡི་གསུངས། འཁོར་བ་སྤང་བྱ་མི་འདོད་ཅིང་། མྱ་ངན་འདས་པ་སྒྲུབ་ཕྱིར། འཁོར་འདས་རང་གྲོལ་གཉུག་མའི་ཟུང་འཇུག་བདེ་བ་ཆེན་པོ་རུ། ད་མངའ་བདག་མཻ་ཏྲི་པའི་བཀའ་དྲིན་ལས་བརྟེན་འཁོར་བ་ཟེར་མི་དེ་སྤང་བྱ་ཨིན་ཟེར་ཏེ་འཛིན་མི་དགོ། མྱ་ངན་འདས་པ་ཟེར་མི་དེ་ཐོབ་བྱ་ཨིན་ཟེར་ཏེ་ད་འཛིན་མི་དགོ་པར་འཁོར་འདས་དབྱེར་མེད་དུ་རྟོགས་ཅི་གསུངས། སངས་རྒྱས་ཐུགས་ཆུང་ཡང་། མཐར་ཐུག་དེ་ལས་མི་ཐོབ་གསུངས། མི་འཁོར་བའི་སྒྲོ་འདོགས་དེ་ཉིད་ཆོད། ཏེ་ད་མཻ་ཏྲི་པ་གིས་དུས་གསུམ་གྱི་སངས་རྒྱས་ག་ར་གི་ཏེ་དེ་ལས་ཐུགས་ཀྱི་བཅུད་ཕྱུང་འབད་ས་ཅིག་རུང་ད་དོན་དག་ཨ་ནི་བ་ལྷགཔ་མེད་ཟེར་གསུངས་ཡི། དེ་འབདཝ་ལས་བརྟེན་བླམ་མར་པ་ཁོ་གི་སྒྲོ་འདོགས་དེ་ཨ་ནི་སྐབས་ལུ་ཆོད་ཚར་ཟེར་གསུངས། བོད་ཆེན་པོའི་བཞེད་པ་ཡིན། ཁྱོད་ལྟ་བ་བཞིན་ན་དེ་ལ་དབྱངས་མཆོད་པ་འབུལ་ལོ་དཀོན་མཆོག་གསུམ། ཐུགས་དགྱེས་པར་མཛོད་ཅིག་བདེན་གང་རྣམས། ད་ཨ་ནི་ང་གིས་ད་ཨ་ནི་སྦེ་ད་ལྟོ་ནཱ་ལས་མར་ཏེ་སྣང་ཞིང་སྲིད་པའི་ཆོས་ག་ར་བདེན་པ་མེད་ཟེར། ཕྱིའི་གཟུང་བ་ཡུལ་གྱི་སྣང་བ་འདི་ཚུ་ཡང་ཏེ་དེ་ལས་སྐྱེ་བ་མེད་པ་ཨིན་ཟེར། ནང་འཛིན་པ་སེམས་ཀྱི་རྣམ་ཤེས་དེ་ངོས་བཟུང་མེད་པ་ཨིན་ཟེར། ཨ་ནི་སྦེ་ཏེ་སླབ་མི་དེ་ད་གྲུབ་ཐོབ་མཻ་ཏྲི་པའི་གི་བཞེད་པ་ཨིན་ཟེར་མས། ཁྱེད་འདི་ཁྱེད་ཆ་ཁྱབ་སྦེ་ལྟ་བ་ཏེ་སྒོམ་མ་གནང་འགྱོ་བ་ཅིན་ཏེ་ལྟ་བ་ཏེ་མ་འཁྲུལ་བ་ཨ་ནི་ལུ་འབད་ཟེར། ད་དབྱངས་ཀྱི་མཆོད་པ་ཕུལཝ་ཨིན་ཟེར་དཀོན་མཆོག་གསུམ་ལུ། དེ་འབད་ནི་དེ་གིས་དེ་ནང་བཞུགས་མི་མཆེད་གྲོགས་ཆ་ཁྱབ་ཐུགས་དགྱེས་ཚུགསཔ་སྦེ་འབད་ཟེར། ཏེ་ད་བླམ་མར་པ་གིས་ད་མཻ་ཏྲི་པའི་གི་ལོ་རྒྱུས་དང་མཻ་ཏྲི་པའི་གི་ལྟ་བ་ག་དེ་སྦེ་བཞེསཔ་ཨིན་ན། རྒྱ་གར་ནང་གི་གྲུབ་ཐོབ་མཻ་ཏྲི་པ་གིས་ལྟ་བ་ག་དེ་སྦེ་བཞེས་པས་ན་ཨ་ནི་སྐོར་ལས་ཏེ་གླུ་སྦེ་མགུར་མ་སྦེ་ཨ་ནི་སྦེ་གསུངམ་ད་ལུ་ཁོང་ཆ་ཁྱབ་ཧིང་ཁ་ལས་བླམ་མར་པ་ལུ་ཏེ་ད་དད་པ་དང་ངོ་མཚར་སྐྱེས་ཡི་ཟེར་ཨིན་པས། ལགས་སོ། དེ་ཡི་སྐྱེ་བོ་ཀུན། བསོད་ནམས་ཡེ་ཤེས་ཚོགས་རྫོགས་ཤིང་། བསོད་ནམས་ཡེ་ཤེས་ལས་བྱུང་བའི། དམ་པ་སྐུ་གཉིས་ཐོབ་པར།